མཇུག་ཅིག་ག་ར་ཡུན་རིང་གི་འཐུས་མི་ལས་ཞུ་བ་ཅིག་གོ་སྐབས་འཐུས་མི་ལུ་ཕུལ་གེ་ལགས། ཨ་ནི་ཅིག་ནེམ་སྦེ་སྦེ་ང་བཅས་ཐག་བཅད་ད་གེ་ཟེར་ཞུ་ནི་ཨིན། ལགས་སོ་ལགས། མི་ཚོགས་དཔོན་བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ་ལགས། ད་ང་རའི་ཁ་ཐུག་ལས་འདི་ད་ཐེབས་དེ་བཞིན་ག་ནི་མེད། ཏེ་ག་དེམ་ཅིག་སྦེ་ཏེ་ད་ཚོགས་ཆུང་གིས་ཕུལ་མི་འདི་གུ་ཏེ་གྲོས་ཆོད་བྱུང་འབད་བ་ཅིན་ཏེ་ནཱ་ཞུ་དགོཔ་མིན་འདུག་ལགས། ཏེ་ག་དེམ་ཅིག་སྦེ་ཚོགས་ཆུང་ཕུལ་མི་འདི་གུ་ཆ་འཇོག་མ་གྲུབ་སྟེ་ཧེ་མ་ཨ་རྟག་ཧ་ལུ་འབད་རུང་ནཱ་2007གྱི་ཏེ་ཆ་འཇོག་གྲུབ་ཡར་སོང་པ་ཅིན་ད་ཨ་ནི་ཨ་ཙི་ཅིག gender friendly གི་ལགས། A member of the board or an employee of a CSO may be removed if he, ཨ་ནི་he རྐྱངམ་ཅིག་འདུག་པ་ལགས། ད་ཁ་ཙ་ཡང་ང་བཅས་གསུང་གྲོས་བྱུང་ཡི་ལགས། ད་CSO གི་འདི་མངམ་ར་ཏེ་ད་ཨམ་སྲུ་འོང་མི་ཟེར། ཨ་ནི་འབདཝ་ད་ལུ་ད་gender friendly གི་དོན་ལུ་སྦེ་if he ད་she ཟེར། ད་ནཱ་ལས་ཕར་ད་ང་བཅས་ཚོགས་ཆུང་གི་ཕྱག་ལཱ་གནངམ་ད་ལུ་ལགས། ཏེ་ཨ་ནི་he ཡོད་ས་ལུ་ཏེ་ད་she ཡང་ཏེ་འཐུས་ཚུགས་པ་ཅིན་ཏེ་འདི་ནང་ལུ་ཚུད་ཚུགས་པ་ཅིན་ཏེ་ལོག་ཅི་ལོག་ཅི་འདི་ནང་ལུ་ཞུ་དགོཔ་མིན་འདུག་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ང་བཅས་ཕོ་མོ་འདྲ་མཉམ་གྱི་ཨིན་ཟེར་རུང་ང་བཅས་ཚོགས་ཁང་ནང་གསུང་གྲོས་གནང་བའི་སྐབས་ལུ་ཏེ་འདི་ཚུ་ག་ར་ཐུགས་ཁར་བསྣམས་ཏེ་སྦེ་ར་མཛད་དེ་ཏེ་གནམ་མེད་ས་མེད་ལེགས་ཤོམ་སྦེ་ཞུ་ནི་སྦེ་ཨིན་ལགས། ད་ཚོགས་ཆུང་གིས་ཕུལ་མི་གི་གྲོས་འདེབས་འདི་གུ་ལུ་ངོས་ལེན་ཡོད་ཟེར་བ་ཅིན་ཕྱག་ཡར་འཚལ་གནང་ཟེར་ཞུ་ནི་སྦེ་ཨིན་ལགས། ལགས།